ང་བཅས་ར་སྤྱིར་འབྲུག་མི་ཡོངས་དང་ཏེ་དེ་ནང་དོན་ཉིད་ལས་ན་གཞོན་ཆ་ཁྱབ་ལུ་ཏེ་ཞུ་དགོཔ་ག་ཅི་ཡོད་ཟེར་བ་ཅིན་ད་ལྟོ་ང་བཅས་ར་འགྲོ་བ་རིགས་དྲུག་ཟེར་ཏེ་ཡོད། འགྲོ་བ་རིགས་དྲུག་གི་སེམས་ཅན་ཚུ་གི་ནང་ལས་ང་བཅས་ཀྱིས་མཐོང་ནི་ཡོད་པའི་འདི་དུད་འགྲོ་སེམས་ཅན་ཅིག་ཨིན་པས། ད་ཨ་ནི་དུད་འགྲོ་སེམས་ཅན་ལུ་མནོ་བསམ་བཏང་བལྟ་བ་ཅིན་དུད་འགྲོ་སེམས་ཅན་གྱོག་མོ་གི་ཚང་གཅིག་ནང་ལས་ཏེ་སེམས་ཅན་དུང་ཕྱུར་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་མིའི་ལུས་རྟེན་འདི་ཐོབ་ནི་གནམ་མེད་ས་མེད་ལཱ་ཁག་དྲགས་ཨིན་པས། ད་འཛམ་བུ་གླིང་གི་མི་ག་ར་བསྡོམས་རུང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གྱོག་མོ་གི་ཚང་གཉིས་གསུམ་ཅིག་ནང་ལུ་ཏེ་སེམས་ཅན་གྱི་གྱངས་ཁ་ཨ་ནེམ་ཅིག་འདུག་ཟེར་ཞུ་ནི། ད་ཨ་ནི་ནང་ལུ་བཙག་འཐུ་རྐྱབ་སྟེ་སྦེ་འགྲོ་བ་དམྱལ་བ་འདི་དེ་གིས་བ་མང་མས། ད་ཨ་ནི་ནང་ལུ་བཙག་འཐུ་རྐྱབ་དོ་བཟུམ་སྦེ་ང་བཅས་ར་ཏེ་བསོད་ནམས་ལས་བརྟེན་ཏེ་ད་རིས་ང་བཅས་ར་གི་དཀོན་མཆོག་གི་ཐུགས་རྗེ་ཟེར་རུང་འདྲ་རང་གི་བསོད་ནམས་ལས་བརྟེན་ཏེ་མིའི་ལུས་རྟེན་ཅིག་ཐོབ། མིའི་ལུས་རྟེན་འདི་ད་ང་བཅས་ར་འཛམ་བུ་གླིང་ནང་ལུ་མི་འབོར་ལུ་མནོ་བསམ་བཏང་བ་ཅིན་ཧ་ལམ་འབུམ་ 78 དེ་ཅིག་ལོ་དུང་ཕྱུར་ 78 དེ་ཅིག་ཡོད་ཟེར་མས། ད་ཨ་ནི་འབདཝ་ཨ་ནི་ནང་ལུ་ང་བཅས་ར་འབྲུག་རྒྱལ་ཁབ་ལུ་མནོ་བསམ་བཏང་བལྟ་བ་ཅིན་འབྲུག་རྒྱལ་ཁབ་འདི་ང་བཅས་དག་པའི་ཞིང་ཁམས་བཟུམ་ཅིག་ཨིན། རོགས་ཀྱི་རྒྱལ་ཁབ་ནང་ལུ་དམག་ག་དེ་ཅིག་ཐོན་ཏེ་འབད་རུང་ཏེ་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་སྦེ་གི་དམག་འཁྲུག་ཏེ་སེམས་ཅན་ལུ་གནམ་མེད་ག་ཅི་ལོ་ཏེ་བང་ཏེ་མི་སེར་ཚུ་ལུ་སྐྱིད་སྡུག་ཏེ་མྱོང་མི་གི་ང་བཅས་བཟུམ་གྱི་དམག་འཁྲུག་ཐོན་ར་མ་ཐོན་ཟེར་ཞུ་ནི། ཏེ་ད་ཨ་ནི་ཚུ་ག་ར་ང་བཅས་ར་སྔོན་བྱོན་རྒྱལ་བ་གོང་མ་ང་བཅས་ར་གི་གོང་མ་འདི་ཚུ་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་ཏེ་ཨ་ནི་སྦེ་ཐོན་ཡི། ནད་གཞི་བཟུམ་ཅིག་མནོ་བསམ་བཏང་ཅི་རུང་འཛམ་བུ་གླིང་ནང་ལུ་ཚན་རིག་དང་འཕྲུལ་རིག་ག་དེམ་ཅིག་མཁས་རུང་མཁས། ད་ང་བཅས་ར་གི་ཏེ་ཀོ་བིཌ་19བཟུམ་ཅིག་མནོ་བསམ་བཏང་ས་ཅི་རུང་འབྲུག་རྒྱལ་ཁབ་ལུ་མི་གསུམ་ལས་བརྒལ་བརྒལ་མ་ཚུགས། ཏེ་དེ་འདི་རང་བཞིན་གྱིས་ཤི་འོང་མས་མི་གསུམ་དེ་ཅིག། ད་ཨ་ནི་སྦེ་འབདཝ་ད་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་རང་བཞིན་གྱི་རྐྱེན་ངན་འདི་ཏེ་བྱུང་ར་མ་བྱུང་དགོ་མི་འདི་ཏེ་དོན་དག་ག་ཅི་སྨོ་ཟེར་བ་ཅིན་ཨ་ནི་གི་སེམས་འདི་དང་ཕར་ཕྱི་རོལ་གྱི་ཡུལ་གཉིས་པོ་འདི་འབྲེལ་བ་ཡོད་ནི་འདི་གིས་ཏེ་དེ་ལས་འབད་ནི་འདི་ང་བཅས་བསམ་པ་བཟང་པོ་ཅིག་ཡོད། ཡོད་ནི་འདི་གིས་བསམ་པ་བཟང་པོ་འདི་ལས་བརྟེན་ཏེ་ཐ་དམ་ཚིག་དང་ལས་རྒྱུ་འབྲས་འདི་བརྩི་བཀུར་ཡོད། དེ་ལས་བརྟེན་ཏེ་ང་བཅས་ར་གི་དཀོན་མཆོག་ངོ་ཤེས། རྒྱལ་བ་ང་བཅས་ར་གི་གོངམ་འདི་ཚུ་ལུ་ཐ་དམ་ཚིག་ལས་རྒྱུ་འབྲས་ཀྱི་སྤང་བླང་འདི་ཚུ་མ་འཛོལ་བར་འབད་ནི་འདི་གིས་ཏེ་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐྱིད་ཏོང་ཏོ་དགའ་ཏོག་ཏོ་ཡོད། ཨ་ནི་གི་ནང་ལུ་ང་བཅས་ཆ་ཁྱབ་ཀྱིས་ནམ་ར་འབད་རུང་རྩུབ་སྤྱོད་ཟེར་མི་འདི་ཡང་ན་ཨམ་སྲུ་དོར་དུ་རྩུབ་སྤྱོད་ཕོ་སྐྱེས་འདི་གིས་ཏེ་རང་གི་གཏམ་དྲང་པོའི་ཐོག་ལས་ག་ནི་ཡང་མེད་པར་བང་བཙོང་གི་ཐོག་ལས་དབང་བཙོང་གི་ཐོག་ལས་རང་གི་རྒྱལ་ཁབ་ལུ་ཁྲིམས་མེད་དོ་བཟུམ་སྦེ་ཏེ་རྩུབ་སྤྱོད་འབད་དེ་སྦེ་ཡར་སོང་རུང་བ་ཅིན་ཏེ་ད་ལྟོ་འདི་རྩུབ་སྤྱོད་འདི་ལས་བརྟེན་ཏེ་རང་གཞན་གཉིས་ཀ་ལུ་གནོད་པ་ཨིན་པས་ཟེར་ཞུ་ནི། དང་པ་ར་ཨམ་སྲུ་ལུ་ཨ་ལུ་བཟུམ་ཅིག་མནོ་བསམ་བཏང་ས་ཅི་རུང་ཏེ་འདི་ལུ་ཏེ་ཕར་ང་བཅས་ར་གི་ད་ཁྲག་རྨ་བཏོན་དོ་བཟུམ་སྦེ་འདི་ལུ་གནོད་པ་བཀལ་དོ་བཟུམ་ཡར་སོང་བ་ཅིན་ཕར་ལོགམ་འདི་ལུ་ཡང་མ་བཏུབ་ཟེར་ཞུ་ནི། ད་དུད་འགྲོ་སེམས་ཅན་བཟུམ་ཅིག་འབད་བ་ཅིན་ཏེ་བསད་ད་རུང་བཏུབ་པས། ཏེ་འདི་ལུ་ཁྲིམས་མིན་འདུག། ཏེ་མི་འབད་ནི་འདི་གིས་ང་བཅས་ར་རྒྱལ་ཁབ་ཀྱི་ཁྲིམས་ཡོད། ཁྲིམས་ཡོད་ནི་འདི་གིས་ཏེ་ཕོ་སྐྱེས་འབད་རུང་ཏེ་ག་འབད་རུང་རྩུབ་སྤྱོད་འབད་མི་མི་འདི་སྐྱིད་ཏོག་ཏོ་ཅིག་མ་པ་ལས་མེད་ཟེར་ཞུ་ནི། ད་དེ་སྦེ་འབད་ནི་ཡང་ཅིན་ཁྲིམས་ཅིག་ར་འབག་དགོ། ཏེ་ག་ཅི་འབད་རུང་ཁོ་ལུ་གནོད་པ་ཅིག་ཏེ་ལོག་སྟེ་ཐོན་ར་ཐོན། ཁྲིམས་འདི་མ་ཕོག་སྟེ་འབད་རུང་ཏེ་ང་བཅས་ར་ལས་རྒྱུ་འབྲས་ཀྱིས་མ་བཏུབ་ནི་འདི་གིས་ནམ་ཅིག་གི་ཚེ་ཁོ་ལུ་སྟབས་མ་བདེཝ་ཐོན་ར་ཐོན་འོང་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ང་བཅས་ར་རྩུབ་སྤྱོད་འབད་མི་འདི་ཚུ་གིས་མནོ་བསམ་ལེགས་ཤོམ་སྦེ་བཏང་སྟེ་སྦེ་ཏེ་ཨ་ནི་སྦེ་འབད་བ་ཅིན་ང་གིས་རོགས་ལུ་གནོད་པ་ཨ་ནི་བཟུམ་ཅིག་བཀལ་བ་ཅིན་ཏེ་ང་ར་ལུ་ཡང་མི་བཏུབ། ད་ལྟོ་ང་འདི་ད་རིས་ཕྱི་རུ་ང་གིས་ཨམ་སྲུ་བཟུམ་ཅིག་དྲངས་ཏེ་འབད་བ་ཅིན་ནངས་པ་ངེའི་ཏེ་སྒོ་ཁ་ལུ་པུ་ལིསི་ཏེ་ང་བཅས་ར་ཁྲིམས་སྲུང་འདི་ཚུ་ལྷོད་ནི་གི་ཉེན་ཁ་འདུག། དེ་འབད་ནི་གི་ལས་རྒྱུ་འབྲས་ཟེར་མི་འདི་ང་བཅས་ར་འོང་ར་འོང་ནི་མས། ད་ཨ་ནི་སྦེ་འབད་ནི་འདི་གིས་ང་གིས་མནོ་བསམ་ལེགས་ཤོམ་སྦེ་བཏང་དགོ་ཟེར། རོགས་ལུ་གནོད་པ་བཀལ་ནི་རྩུབ་སྤྱོད་འབད་ནི་ཏེ་རོགས་ཕར་ཉམ་ཆུང་འབད་མི་ཁེ་ཁུ་གི་སྟོབས་མེད་མི་ནུས་པ་མེད་མི་འདི་ལུ་ང་བཅས་ར་གིས་རྩུབ་སྤྱོད་འབད་ད་པ་ཅིན་རང་གཞན་གཉིས་ཀ་ལུ་མི་བཏུབ། རྒྱལ་ཁབ་དགའ་ཏོག་ཏོ་མི་འོང་། བཟའ་ཚང་སྐྱིད་ཏོང་ཏོ་མི་འོང་ཟེར་ཞུ་ནི། ཨ་ནི་གི་བཟའ་ཚང་སྐྱིད་ཏོང་དང་པ་ར་བཟའ་ཚང་འདི་སྐྱིད་ཏོང་ཏོ་མེད་པ་ཅིན་ཏེ་ང་བཅས་ར་གི་གཡུས་སྒོ་ནང་ལུ་སྐྱིད་ཏོང་ཏོ་མེད། གཡུས་སྒོ་སྐྱིད་ཏོང་ཏོ་མེད་པ་ཅིན་རྒྱལ་ཁབ་སྐྱིད་ཏོང་ཏོ་མེད། ཏེ་དེ་སྦེ་འབད་ནི་འདི་གིས་ཏེ་འདི་ངོ་མ་འདི་ར་རང་གི་བསམ་པ་འདི་ལུ་མནོ་བསམ་ལེགས་ཤོམ་སྦེ་བཏང་སྦེ་རང་གི་བྱམས་པ་དང་སྙིང་རྗེ་ད་ཕར་འབད་བ་ཅིན་བྱང་ཆུབ་ཀྱི་སེམས་འདི་ག་དེམ་ཅིག་རང་གིས་འབད་ཚུགས་པ་ཅིན་ཏེ་ཚེ་འདི་གི་རང་ལུ་ཞི་བདེ་ཐོབ་པའི་གི་ལམ་འདི་འདི་ར་ཨིན་ཟེར་ཞུ་ནི། རྒྱལ་ཁབ་ལུ་ཕྱག་ཞུ་ཕྱག་ཞུ་ཟེར་མི་འདི་ཡང་གཙོ་བོ་འདི་ར་བསམ་པ་བཟང་པོ་ཅིག་གི་ཐོག་ལས་སྦེ་ཏེ་ཕྱག་ཞུ་ནི་མ་གཏོགས་ང་བཅས་ར་གིས་ཏེ་ཨིན་ཅི་མིན་ཅི་ཕྱག་ཞུ་ཟེར་མི་འདི་ཡང་ཅིན་མེན་རང་གི་གཡོག་ཅིག་ཐོབ་འབདཝ་ད་རྒྱལ་ཁབ་ལུ་གཡོག་ཏེ་ཕྱག་ཞུ་ཟེར་ཏན་ཏན་མི་འོང་། འདི་ལུ་རང་གི་མི་ཚེ་སྐྱོང་བའི་གི་ཐབས་འདི་ཡང་ཏེ་ཨ་ནཱ་ཡོད། ཏེ་དེ་སྦེ་འབད་ནི་རྒྱལ་ཁབ་ཀྱི་ཕྱག་ཞུ་ཟེར་མི་འདི་ཐ་དམ་ཚིག་དང་ལས་རྒྱུ་འབྲས་འདི་ནམ་ཡང་མ་གཡེལ་བར་སྦེ་རང་གི་སེམས་ཁ་ལུ་བཞག། རྒྱལ་ཁབ་ནང་དོགཔ་ད་ང་བཅས་ར་ག་ཅི་འབད་རུང་ནང་དོག་པའི་སྒང་ལས་སེམས་ཅན་འདི་ཚུ་ལུ་གནོད་པ་མ་བཀལ། མ་ང་བཅས་ར་གི་ཁ་མེད་ལྕེ་མེད་ད་ཨམ་སྲུ་ཡང་ཅིན་འབདན་ ཏེ་ཨ་ལུ་ཆུང་ཀུ་ཨིན་པས། དེ་ཚུ་ལུ་ང་བཅས་ཀྱིས་ག་དེ་དྲག་དྲག་བྱམས་སྐྱོང་བསྐྱེད་དེ་སྦེ་ད་རེས་ལ་ལུ་ཅིག་འདི་ཕོ་སྐྱེས་ལུ་ཡང་རྩུབ་ཅིག་འོང་ལགས། དེ་ཚུ་ཡང་ང་བཅས་ར་ཏེ་ཨམ་སྲུ་ཚུ་གིས་མནོ་བསམ་ལེགས་ཤོམ་སྦེ་བཏང་། ཏེ་ཨ་ནེམ་བཟུམ་སྦེ་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཞི་ཏོག་ཏོ་དགའ་ཏོག་ཏོ་ཟེར་མི་འདི་དེ་ལས་བརྟེན་ཏེ་ཐོན་ཏེ་ཨིན་པས། ཏེ་དེ་སྦེ་མེན་པ་ཅིན་ཏེ་ནམ་ར་གཉེན་དང་གྲོགས་བཟུམ་ཅིག་ལུ་མནོ་བསམ་བཏང་ས་ཅིག་རུང་ཏེ་མི་ཚེ་གཅིག་གཅིག་ཁར་སྡོད་ནི་མནོ་བསམ་ཨིན་པས། མི་ཚེ་གཅིག་སྐྱིད་ཏོང་ཏོ་སྡོད་ནི་མནོ་བསམ་བཏང་ས་ཅིག་རུང་ཏེ་རྩུབ་ཅིག་ཨ་ནི་བཟུམ་སྦེ་འབད་སྡོད་པ་ཅིན་ཏེ་ཨམ་སྲུ་ལུ་ཏེ་གདུང་རྩུབ་འབད་སྦེ་འབད་སྡོད་པ་ཅིན་ཨམ་སྲུ་འདི་གིས་མི་ཚེ་གཅིག་ག་དེ་སྦེ་སྡོད་ཚུགས་ནི། ཁོ་གིས་དུད་འགྲོ་སེམས་ཅན་ལས་ཀྱང་སྐྱོ་དྲགས་སྦེ་ཁོ་གི་མི་ཚེ་གི་མོ་གི་མི་ཚེ་འདི་དགའ་ཏོག་ཏོ་ཟེར་མི་འདི་མ་པ་ལས་མེདཔ་སྦེ་ཡར་སོ་ཡི། ཕོ་སྐྱེས་བཟུམ་ཅིག་འབད་རུང་ཨམ་སྲུ་གིས་ད་རེས་ནངས་པ་འབད་བ་ཏེ་ང་བཅས་ར་གི་ཏེ་རྩུབ་ཅིག་བཟུམ་ཅིག་གི་ལམ་ལུགས་བཟུམ་ཅིག་ལུ་ལྷོད་སོང་པ་ཅིན་ཏེ་ཕོ་སྐྱེས་འདི་ག་དེ་སྦེ་སྡོད་ནི། མི་ཚེ་གཅིག་ཏེ་ད་མི་ཚེ་འདི་ག་དེམ་ཅིག་སྡོད་རུང་ད་ཡང་70 80 ཏེ་100 ལང་མི་མི་གཅིག་དང་གཉིས་ལས་བརྒལ་མིན་འདུག། ཏེ་ཨ་ནི་ཅིག་ནང་ལུ་སྐྱིད་ཏོང་ཏོ་སྡོད་ནི་ཏེ་རང་བཞིན་གྱིས་གནས་པ་ཡང་ལེ་ཤ་འདུག་ས། ད་རུང་ར་ཨ་ནི་བཟུམ་མའི་གི་བར་ན་ཀོ་ལུ་གཉེན་དང་གྲོགས་ཀྱི་བར་ན་ཡང་ཏེ་དགའ་ཏོག་ཏོ་མེད་པར་སྦེ་སྡོད་པ་ཅིན་ཏེ་ང་བཅས་ར་སྐྱིད་ཏོག་ཏོ་མེད་ནི་འདི་གིས་ར་ཏེ་དེ་ལས་བརྟེན་ཏེ་ཡ་བྲལ་འགྱོ། ཡ་བྲལ་འགྱོ་ལས་བརྟེན་ཏེ་ད་ཕོ་རེངས་པོ་མོ་རེངས་མོ་ཟེར་ཏེ་ཕོ་རེངས་པོ་དང་ཏེ་མཛུབ་མོ་གཅིག་གིས་གནམ་སྟོན་མ་ཚུགས་པར་དེ་གིས་ང་བཅས་ར་ཏེ་ལཱ་ཁག་རྐྱབ་ཨིན་པས། ཏེ་དེ་སྦེ་འབད་ནི་འདི་གིས་ག་ར་གི་ཁ་ཐུག་ལས་ཏེ་ང་བཅས་ར་ཏེ་ཐུགས་བསྐྱེད་འདི་བཟང་པོ་གི་སྒོ་ལས་ནམ་ར་འབད་རུང་ལས་རྒྱུ་འབྲས་དང་ཏེ་ཐ་དམ་ཚིག་འདི་དགོ། སངས་རྒྱས་ཀྱི་ཆོས་འདི་དགོ་ཟེར་མི་འདི་ཨ་ནི་སྐབས་ལུ་ཨིན་ལགས། སངས་རྒྱས་ཀྱི་ཆོས་འདི་ཏེ་ག་ཅི་འབད་ནི་ང་བཅས་མར་སོ་ནམ་ལཱ་འབདཝ་ད་ཏེ་རིམ་གྲོ་ཆོས་འབད་མི་དགོ་པས། སྒོ་ནོར་གྱི་ལཱ་འབདཝ་ད་མེན་པས། ཏེ་དེ་བཟུམ་སྦེ་ཏེ་ཀམ་པུ་ཊར་རྐྱབ་ད་ཆོས་མེན་པས་ཟེར་གྱི་མེན་པ་ལགས། ཆོས་ཟེར་མི་འདི་ཨ་ནི་བཟུམ་སྦེ་གི་དགོ་ནི། བྱམས་པ་དང་སྙིང་རྗེ་རྒྱུད་ལུ་ཡོད་པ་ཅིན་སེམས་ཅན་གྱི་ཞི་བདེ་འབྱུང་། བཟོད་པ་སྒོམ་ཚུགས་པ་ཅིན་སེམས་ཅན་གྱི་ཞི་བདེ་འབྱུང་། གནོད་པ་མ་བཀལ་བ་ཅིན་སེམས་ཅན་གྱི་ཞི་བདེ་འབྱུང་། འདི་ག་ཏེ་ལས་ཐོན་ནི་སྨོ་ཟེར་བ་ཅིན་སངས་རྒྱས་ཀྱི་བསྟན་པ་འདི་ལས་ཐོན་ཏེ་ཨིན། ད་ཨ་ནི་འབདཝ་ད་ཆོས་འདི་ཨིན་ཅི་མིན་ཅི་དགོ་ཟེར་མི་འདི་ད་རྒྱལ་ཁབ་ཀྱི་ཞི་བདེ་གི་རྩ་བ་ཨིན། ཏེ་ཆོས་འབད་ཐངས་མ་ཤེས་པ་ཅིག་འབདན་ཏེ་ང་བཅས་ར་ཆ་ཁྱབ་ལུ་གནོད་པ་ལེ་ཤ་བྱུངམ་ཨིན། ད་ཨ་ནི་ཆོས་ཀྱི་ཆོས་བཞིན་དུ་འབད་དགོ། ཏེ་རྗེ་རྗེ་དྭགས་པོ་གིས་གསུངས་དོ་བཟུམ་སྦེ་ཆོས་ཆོས་བཞིན་དུ་མ་བྱས་ན་ཆོས་ཀྱིས་སླར་ངན་སོང་དུ་འགྲོ་བའི་རྒྱུ་བྱེད་ཟེར་མི་འདི་ཨ་ནི་མས། ཆོས་ཀྱིས་མར་ད་འཁྱིད་འགྱོ་འོང་ཟེར། ཨ་ནི་ཆོས་འབད་ཐངས་མ་ཤེས་མས་པ། ཏེ་འབད་ཐངས་མ་ཤེས་ཆོས་མ་ཟེར་ག་ཅི་འབད་རུང་དེ་སྦེ་ཨིན། འཇིག་རྟེན་འབད་རུང་ཏེ་མ་སྨན་ཅིག་ཟ་སྟེ་འབད་རུང་སྨན་ཟ་ཐངས་མ་ཤེས་དུག་ཨིན་ཏེ། ད་ཌོག་ཊར་དེ་གིས་སྨན་དྲོ་པ་ཨ་ནི་ཕྱི་རུ་ཨ་ནི་ཉིནམ་ཨ་ནི་ཟེར་ཟ་སྟེ་དེ་ལེ་ཤ་ཟ་ག་ཅི་འབད་ནི་ཏེ་དེ་བ་ཏེ་སྟབས་གཅིག་ཏུ་ཟཝ་དྲག་ཟེར་མནོ་བ་ཅིན་ཏེ་ཆོས་སྨན་ཟ་ཐངས་མ་ཤེས་མ་མཁསཔ་ལས་བརྟེན་ཏེ་ང་བཅས་ར་སྡུག་བསྔལ་བྱུང་ནི་ཨིན། ཏེ་ཨ་ནི་ཆོས་དང་འཇིག་རྟེན་ག་ཅི་འབད་རུང་འབད་ཐངས་མཁས་དགོ་པས། ཏེ་ང་བཅས་ར་བསམ་པ་བཟང་དགོ་པས་ཟེར་ཞུ་ནི་ཨིན། ལགས་སོ། ང་ལས་ཞུ་ནི་ཟེར་ར་ནི།